ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རེས་ཀྱི་དམིགས་བསལ་གྱི་ལས་རིམ་འདི་ཏེ་ནཱ་བཀྲ་ཤིས་གཡང་རྩེ་རྫོང་ཁག་གི་རྫོང་ཁག་ཚོགས་འདུ་གི་ཁྲི་འཛིན་དང་གཅིག་ཁར་ལུ་ཏེ་ང་བཅས་ཀྱི་ཏེ་སྤྱིར་བཏང་གི་ཏེ་ས་གནས་གཞུང་དང་འབྲེལ་བའི་གི་ད་ཏེ་རྫོང་ཁག་གི་ཏེ་རྒེད་འོག་བརྒྱད་ཀྱི་གནས་སྟངས་དང་འབྲེལ་ཏེ་གི་སྦེ་ཏེ་འདི་ནང་གི་གནད་དོན་ཁ་ཤས་འདི་ཚུ་གདམ་འཐུ་འབད་དེ་གི་སྦེ་ཏེ་ང་བཅས་ཀྱི་མི་མང་ལུ་དེ་སྦེ་ཏེ་རྒྱང་བསྒྲགས་ཞུ་ནི་གི་ཏེ་ལས་རིམ་འདི་བརྩམས་ཏེ་གི་སྦེ་ཡོད་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ང་རའི་ཁ་ཐུག་ལས་ཞུ་བ་འབདཝ་བཞིན་དུ་ཏེ་མ་གཞི་གི་ཏེ་ཁོ་ར་ཏེ་ད་ལྟོ་ནཱ་ཡར་ལང་རྒེད་འོག་གི་རྒེད་འོག་ཚོགས་སྡེ་གི་ཁྲི་འཛིན་ཨིན་མས། ཨིན་ཏེ་གི་ར་འབད་རུང་ཏེ་རྫོང་ཁག་ཚོགས་འདུ་གི་ཏེ་ཁྲི་འཛིན་སྦེ་ཕྱག་བསྣམས་འབདཝ་ད་ལུ་ཏེ་རྒེད་འོག་ག་ར་གི་གནས་སྟངས་འདི་ཡང་མཁྱེན་དགོཔ་འདི་ཏེ་མཁྱེན་གསལ་ཆེཝ་ལས་བརྟེན་ཏེ་གི་སྦེ་ཏེ་དེ་ལས་བརྒྱུད་དེ་གི་སྦེ་ང་གིས་ཏེ་ནཱ་ལུ་ལས་རིམ་ཅིག་བརྩམས་འབདཝ་ད་ལུ་ཏེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས། ལགས་ལགས། ད་ཁྲི་འཛིན་ལགས། ད་ང་བཅས་ར་གི་ས་གནས་གཞུང་གཉིས་པ་འདི་ཧ་ལམ་ཧྲམ་ནི་གུ་དུས་ཚོད་གུ་རན། ད་ནཱ་གིས་ད་ལོ་ངོ་འདས་པའི་གི་ལོ་ངོ་བཞི་ལྷགཔ་ཅིག་གི་རིང་ལུ་རྫོང་ཁག་ཚོགས་འདུ་གི་ཁྲི་འཛིན་གྱི་ཕྱག་འགན་ཅིག་བསྣམས་འབདཝ་ད་ལུ་ད་འདི་ནང་གི་འགན་ཁུར་འགན་འཁྲི་ཅིག་གཙོ་བོ་ག་ཅི་ཅིག་ད་ཁྲི་འཛིན་གྱི་འགན་འཁྲི་འདི་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་ང་ར་ད་བཀྲ་ཤིས་གཡང་རྩེ་རྫོང་ཁག་ཚོགས་འདུ་གི་ཁྲི་འཛིན་གྱི་ཕྱག་འགན་ཕྱག་ཞུ་འབདཝ་ད་ལུ་འགན་ཁག་གི་འགན་ཅིག་འབག་ཕྱག་ཞུ་འབདཝ་ད་ལུ་ཏེ་ངོ་མ་འདི་ར་ང་བཅས་བཀྲ་ཤིས་གཡང་རྩེ་རྫོང་ཁག་ནང་ལུ་ཏེ་སྟབས་མ་བདེཝ་མ་ཐོན་ཟེར་ཞུ་ནི་ལགས། ད་ཁྲི་འཛིན་གྱི་འགན་ཁུར་འདི་ངོ་མ་འདི་ར་ཏེ་ང་བཅས་ཀྱི་ཏེ་ང་བཅས་རྫོང་ཁག་ཚོགས་འདུ་འདི་ནང་ལུ་གསུང་གྲོས་གནངམ་ད་ལུ་ཨིན་པས་ཟེར་ཞུ་ནི། དེ་ནང་ལུ་ང་བཅས་ཀྱི་མ་པ་ང་བཅས་ཀྱི་འགན་ཁུར་འདི་སྦོམ་ཨིན་པས། ཏེ་ཨིན་ཏེ་འབད་རུང་ཏེ་ང་བཅས་རྫོང་ཁག་བདག་སྐྱོང་གི་དབུ་ཁྲིདཔ་དྲག་ཤོས་རྫོང་བདག་ཁོ་ར་སྒྲིང་སྒྲིང་སྦེ་བཞུགས་ནི་འདི་གིས་ང་བཅས་ཚོགས་འདུ་ནང་ལུ་གསུང་གྲོས་གནངམ་ལུ་དཀའ་ངལ་གནམ་མེད་ས་མེད་ཅིག་འདི་མི་ཐོན་པས་ཟེར་ཞུ་ནི་ལགས། ད་ཅི་ང་བཅས་ཀྱི་ང་ར་གིས་ཁྲི་འཛིན་སྦེ་ཕྱག་ཞུ་འབདཝ་ད་ལུ་ཏེ་དཀའ་ངལ་འདི་ཐོན་མས་ཟེར་ཞུ་ནི་ལགས། ད་ཅི་ང་བཅས་ཀྱི་མར་རྒེད་འོག་སོ་སོ་ནང་ལས་རྒེད་འོག་ཚོགས་སྡེ་གི་གྲོས་གཞི་འདི་ཚུ་ཏེ་འདྲ་མིན་སྣ་ཚོགས་སྦེ་འོངམ་འབདཝ་ད་ལུ་ཏེ་ལ་ལུ་ཅིག་ང་བཅས་ཀྱིས་གསུང་གྲོས་གནང་བཏུབ་པའི་གི་གྲོས་གཞི་ཡང་འོང་མས་ཟེར་ཞུ་ནི། ལ་ལུ་ཅིག་ཏེ་མ་གནང་རུང་རྒེད་འོག་ཚོགས་སྡེ་གི་གྲོས་ཐག་བཅད་ཚུགས་པའི་གི་གྲོས་གཞི་ཡང་འོང་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཨ་ནཱ་ལུ་ཕྱིར་སེལ་འབདཝ་ད་ལུ་ཨ་ཙི་ཅིག་དཀའ་ངལ་ཐོན་མས། ཏེ་ཨིན་ཏེ་འབད་རུང་ང་བཅས་རྒེད་འོག་གི་ཁྲི་འཛིན་འདི་ཚུ་ག་ར་ཧ་གོ་ཉམས་མྱོང་ཡོད་མི་ཏེ་ང་བཅས་ཀྱིས་ཞུཝ་ད་ལུ་གསན་མི་ཡོད་ནི་འདི་གིས་འདི་ལུ་ཡང་དཀའ་ངལ་ཏེ་མི་ཐོན་པས་ཟེར་ཞུ་ནི་ལགས། དེ་མེན་པ་ཅིན་ང་བཅས་ཀྱིས་མར་ལས་གྲོས་གཞི་འདི་ཚུ་ཕུལ། ཏེ་ང་བཅས་ཀྱིས་འདི་རྒེད་འོག་ཚོགས་སྡེ་གི་ལ་ལུ་ཅིག་རྒེད་འོག་ཚོགས་སྡེ་གིས་གསུང་གྲོས་གནང་གྲོས་ཐག་བཅད་རུང་བཏུབ་མི་གི་གྲོས་གཞི་འདི་ཚུ་ང་བཅས་ཀྱིས་ཕྱིར་སེལ་འབདཝ་ད་ཁོང་གིས་མི་བཏུབ་ཡར་ང་བཅས་རྫོང་ཁག་ཚོགས་འདུ་ནང་ར་གསུང་གྲོས་གནང་དགོ་ཟེར་བ་ཅིན་འདི་ལུ་ཏེ་ང་བཅས་ཀྱི་དུས་ཚོད་ཀྱི་ཁྱད་པར་འགྱོ་ནི་མས་ཟེར་ང་བཅས་ཨ་ནི་ཞུཝ་ད་ལུ་ཁོང་གིས་གསན་མས། ཏེ་ཨ་ནི་ཕྱིར་སེལ་འབདཝ་ད་ལུ་ཨ་ཙི་ལཱ་ཁག་བཏང་མས་ཟེར་ཞུ་ནི། ཏེ་མ་དངུལ་འདི་ཚུ་བགོ་བཀྲམ་མཛད་དེ་མ་གི་ལས་སྣ་འདི་ཚུ་གི་ཆ་ཤས་གྲུབ་ད་འདི་ང་བཅས་དཀའ་ངལ་མིན་འདུག་ཟེར་ཞུ་ནི་ལགས། ད་འདི་ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་འདི་ང་བཅས་མི་དབང་མངའ་བདག་རིན་པོ་ཆེ་བཀའ་དྲིན་ལས་སྐུ་བསོད་དབང་ཐང་ཏེ་འབྲུག་མི་ག་ར་གི་བསོད་ནམས་ལས་བརྟེན་ང་བཅས་མི་སེར་འདི་ཚུ་ཡང་གནམ་མེད་ས་མེད་ཧ་གོ། ཏེ་རང་རང་སོ་གི་ད་ཅི་ང་ར་གིས་ཞུ་དོ་བཟུམ་སྦེ་ར་ཨིན། ང་བཅས་ཀྱི་རྒྱལ་ཁབ་ནང་ལུ་ཏེ་མི་སེར་འདི་ཚུ་ག་ར་བསམ་པ་སེམས་ཀྱི་ཨ་ཙི་ཅིག་ལེགས་ཤོམ་ཡོད་ནི་འདི་གིས་ཏེ་ང་བཅས་ཀྱི་གཞན་རྒྱལ་ཁབ་དང་ང་བཅས་ཀྱི་རྒྱལ་ཁབ་འདི་འདྲ་ར་མི་འདྲ་ཡི་ཟེར་ཞུ་ནི་ལགས། ཏེ་ག་ཅི་གི་ཐད་ཁར་འབད་རུང་ང་བཅས་ཀྱི་ཏེ་ཡར་དྲག་ཤོས་འདི་ཚུ་གི་ཁ་ཐུག་ལས་འབད་རུང་བཀའ་སློབ་གནང་མི་གི་གནངམ་ད་ལུ་ཡང་ང་བཅས་ཀྱིས་ཚུལ་དང་མཐུན་ཏོག་ཏོ་སྦེ་གནང་། ཏེ་ང་བཅས་ཕྱག་ཞུཝ་ད་ཡང་ཚུལ་དང་མཐུན་ཏོག་ཏོ་སྦེ་ཕྱག་ཞུ་བ་ཅིན་སྟབས་མ་བདེཝ་འདི་རྩ་དང་སྤུ་ལས་ར་མི་ཐོན་པས་ཟེར་ཞུ་ནི། ལགས། ལགས་ཁྲི་འཛིན། ད་ཅི་ང་ར་གིས་རྫོང་ཁག་ལ་ལུ་ཅིག་ནང་འགྱོ་སྟེ་གི་སྦེ་དེ་ལས་དྲི་བ་རེ་ཞུ་འབདཝ་ད་ལུ་མ་གཞི་གི་རྫོང་ཁག་ཚོགས་འདུ་འདི་ནང་ལུ་བགོ་བཤའ་ཚད་མཉམ་གྱི་སྐོར་ལས་ག་དེ་སྦེ་གསུང་གྲོས་གནང་སྟེ་གི་སྦེ་ཏེ་གྲོས་ཆོད་ཚུ་ཏེ་འབྲེལ་བ་ཡོད་པའི་གི་ལྷན་ཁག་ལས་ཁུངས་བཙུགས་ཏེ་ཚུ་ནང་ལུ་ཏེ་ཕུལ་ཏེ་ར་འབད་རུང་དེ་ནང་གི་ཞུ་མི་འདི་ཚུ་གིས་གནམ་མེད་ས་མེད་ངོས་ལེན་གནང་མི་ཅིག་མིན་འདུག་ཟེར་མི་འདི་ད་ལོ་རྒྱུས་ལེ་ཤ་ཅིག་ར་ཐོན་དོ། བཀྲ་ཤིས་གཡང་རྩེ་རྫོང་ཁག་ནང་ལུ་འདི་ནང་ལུ་དེ་སྦེ་མི་ཐོན་པ་ག་ཟེར་མི་ཅིག་ལགས། མ་པ་ང་བཅས་གསུང་གྲོས་གནངམ་ད་ལུ་གྲོས་གཞི་འདི་ང་བཅས་ཀྱི་གྲོས་གཞི་ད་ལྟོ་ཚུན་ཚོད་ཀྱི་རིང་ལུ་འདི་ང་ར་གི་བཀྲ་ཤིས་གཡང་རྩེ་རྫོང་ཁག་ཚོགས་འདུ་ནང་འདི་གསུང་གྲོས་འདི་བཟུམ་ཅིག་མ་ཐོན་ཟེར་ཞུ་ནི། ད་ཐོན་ཏེ་འབད་རུང་ཏེ་ང་བཅས་ཀྱི་སྲིད་བྱུས་དང་ལམ་ལུགས་དང་ལམ་སྟོན་གྱི་རྒྱབ་སྐྱོར་འདི་ང་བཅས་དྲག་ཤོས་རྫོང་བདག་གིས་དབུ་གཙོས་པའི་གི་འགོ་དཔོན་འདི་ཚུ་ལས་ཁུངས་ཁག་གི་འགོ་དཔོན་འདི་ཚུ་གིས་སྲིད་བྱུས་ལམ་སྟོན་འདི་ཁོང་ར་ལས་ང་བཅས་ལེན་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་གསུང་གྲོས་གནང་། དེ་ནང་ལུ་ཏེ་བཏུབ་མ་བཏུབ་ཀྱི་བགོ་བཤའ་ཚད་མཉམ་གྱི་གསུང་གྲོས་འདི་བྱུང་མས་ཟེར་ཞུ་ནི་ལགས། བྱུང་སྟེ་འབད་རུང་ར་ཏེ་ང་བཅས་ཀྱི་ལམ་ལུགས་དང་ལམ་སྟོན་འདི་ཚུ་རྒྱབ་སྐྱོར་འདི་ཚུ་དྲག་ཤོས་དང་འགོ་དཔོན་འདི་ཚུ་ལས་ལེན་འབདཝ་ད་ལུ་ཁོང་གི་ལམ་ལུགས་འདི་ཚུ་ཧིང་སངས་ས་ང་བཅས་གསུང་གྲོས་ནང་ལུ་ཏེ་གསུང་གནངམ་ད་ལུ་ཏེ་ང་བཅས་ལུ་སྟབས་མ་བདེཝ་འདི་མི་ཐོན་པས་ཟེར་ཞུ་ནི་ལགས། ད་ང་བཅས་རྫོང་ཁག་ཚོགས་འདུ་གི་ མཛད་མི་ཏེ་ང་བཅས་གཞན་མི་ལྷན་ཁག་དང་ལས་སྡེ་འདི་ཚུ་གིས་ངོས་ལེན་འདི་མཛད་མས་ག་ཟེར་ང་བཅས་ཀྱིས་འདི་གི་དྲི་བ་མས་ཟེར་ཞུ་ནི་ལགས། འདི་ལུ་ཡང་ང་བཅས་ཀྱི་གསུང་གྲོས་ནང་ལུ་ནཱ་ང་བཅས་ཀྱི་རྒྱལ་ཁབ་ནང་ལུ་བཏུབ་ཡོད་མི་འདི་ཚུ་ཁོང་གིས་ངོས་ལེན་འབད་མས་ཟེར་ཞུ་ནི་ལགས། དེ་མེན་པར་ང་བཅས་ཀྱི་རྒྱལ་ཁབ་ནང་ལུ་ར་ལམ་ལུགས་ནང་ལམ་ལུགས་ལས་བརྒལ་ལམ་ལུགས་ནང་ལུ་མ་ཚུད་སྒྲིག་གཞི་ནང་ལུ་མ་ཚུད་མི་གསུང་གྲོས་འདི་ང་བཅས་ཀྱིས་ཐག་བཅད་དེ་འབད་རུང་ར་ཏེ་ངོས་ལེན་འདི་མི་གནང་ཟེར་ཞུ་ནི་ལགས། ཏེ་གནང་སྟེ་འབད་རུང་ར་ཏེ་གཅིག་ལས་འབད་ང་བཅས་རྫོང་ཁག་ཚོགས་འདུ་འདི་དབུ་འཕང་མཐོ་བའི་གི་རྫོང་ཁག་ཚོགས་འདུ་གི་ཚོགས་ཁང་ཅིག་ཨིན་པས། ཨིན་ཏེ་འབད་རུང་ང་བཅས་ཀྱི་ཚོགས་ཁང་ནང་ལུ་བཞུགས་མི་འཐུས་མི་འདི་ཚུ་འབད་དེ་འབད་རུང་ཏེ་ཁྲི་འཛིན་ང་ར་ལས་བཅད་དེ་འབད་དེ་འབད་རུང་ཏེ་ང་བཅས་མི་སེར་ཁ་ཐུག་ལས་འོང་ནི་འདི་གིས་ཏེ་ང་བཅས་ལུ་ཁྱད་ཆོས་ཚངམ་འདི་ང་བཅས་ལུ་མེད་ཟེར་ཞུ་ནི་ལགས། དེ་འགྱོ་བཏུབ་དང་མ་བཏུབ་ཏེ་ངོས་ལེན་མཛད་དང་མི་མཛད་མི་འདི་ང་ར་ཁ་ཐུག་ལས་འབད་བ་ཅིན་འདི་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ལམ་ལུགས་སྒྲིག་གཞི་ཁྲིམས་ལུགས་སྒྲིང་སྒྲིང་ཡོད། ཨ་ནཱ་ལས་བརྒལ་བའི་གི་གསུང་གྲོས་ཡོད་པ་ཅིན་ཏེ་ལྷན་ཁག་འདི་ཚུ་གིས་ཡང་ངོས་ལེན་མ་མཛད་མི་འདི་འདི་མེན་ན་ཟེར་བའི་གི་ང་ར་གིས་དེ་སྦེ་དོགས་པ་ཡོད་ཟེར་ཞུ་ནི་ལགས། ལགས། ད་ཁྲི་འཛིན་གཅིག་ལགས། ད་ནཱ་གི་ས་གནས་གཞུང་ནང་ལུ་ད་དམིགས་བསལ་དུ་ནཱ་ཡར་ལང་རྒེད་འོག་གི་རྒེད་འོག་ཚོགས་འདུ་གི་ཁྲི་འཛིན་སྦེ་ལན་ཐེངས་གཉིས་དེ་རེ་ད་ལོ་ངོ་བཅུ་ཕྲག་གཅིག་གི་རིང་ལུ་ཏེ་ཕྱག་ཞུ་སྦེ་འབདཝ་ད་ལུ་ད་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་མཛད་ནི་གི་དུས་ཚོད་ཅིག་རན་པས་ག་མ་རན་པས་ག་ཟེར་མི་ཅིག་ལགས། མ་པ་ང་བཅས་ད་ལྟོ་ང་བཅས་ས་གནས་གཞུང་གི་བཅའ་ཁྲིམས་འདི་ནང་ལུ་ཏེ་ད་ལྟོ་མང་སུ་ཅིག་གིས་ར་ང་བཅས་ཀྱི་ནང་ལུ་ཏེ་བཅའ་ཁྲིམས་ཀྱི་སྒོ་ལས་ང་བཅས་ཀྱིས་བཏུབ་མ་བཏུབ་ཀྱི་ཏེ་ང་བཅས་བསྒྱུར་བཅོས་འབད་ནི་གི་བསམ་བློ་འདི་ཚུ་ཡང་ཏེ་ང་བཅས་ས་གནས་གཞུང་གི་ལྷན་ཁག་གི་ཁ་ཐུག་ལས་འབད་རུང་གཞན་མི་འདི་ཚུ་གི་ཁ་ཐུག་ལས་འབད་རུང་བསྡུ་ལེན་འབད་ཡི་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་འདི་ནང་ལུ་ད་ལྟོ་འདི་སྟབས་མ་བདེཝ་ང་ར་ཁ་ཐུག་ལས་འདི་གནམ་མེད་ས་མེད་ཅིག་འདི་མ་མཇལ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་ལྟོ་ཡོད་མི་གི་བཅའ་ཁྲིམས་འདི་ཚུ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་བཞེངས་ཞིནམ་ལས་ང་བཅས་ཀྱིས་ད་ལྟོ་ཨ་ནི་ག་ར་ལག་ལེན་འཐབ་ཚར་དོ་ག་ཟེར་བ་ཅིན་འདི་ལུ་ཡང་ཚར་མ་ཚར་ཅིག་ང་བཅས་ཀྱིས་ཨ་ནི་སྦེ་ཡོད་ཟེར་ཞུ་ནི། ཏེ་ང་བཅས་ཀྱིས་ཕྱག་ཞུ་ད་འདི་བཅའ་ཁྲིམས་དང་འཁྲིལ་ཏེ་གིས་ར་ཕྱག་ཞུ་དོ། ཨིན་དེ་འབད་རུང་བཅའ་ཁྲིམས་ནང་ལུ་ཧིང་སངས་སངས་སྦེ་ད་ལྟོ་གུ་ཡངས་ཏོག་ཏོ་སྦེ་ང་གིས་འདི་དེ་སྦེ་མཇལ་མས་ཟེར་ཞུ་ནི། ཏེ་ང་བཅས་ནང་ལུ་བཅའ་ཁྲིམས་ནང་ལུ་ཐོབ་ཐང་བཅའ་ཐངས་ཀྱི་ང་བཅས་ས་གནས་གཞུང་གི་འཐུས་མི་འདི་ཚུ་ལུ་ཐོབ་ཐང་བཅའ་ཐངས་ཀྱི་བཅའ་ཁྲིམས་འདི་ཚུ་ཧིང་སངས་སངས་སྦེ་བཅའ་ཁྲིམས་ནང་ན་འདི་ཚུད་དེ་ཡོད་ཟེར་ཞུ་ནི་ལགས། ཨིན་དེ་འབད་རུང་ང་བཅས་ཀྱིས་ད་ལྟོ་འདི་ག་ར་བཅའ་ཁྲིམས་དང་འཁྲིལ་ཏེ་གིས་ལག་ལེན་འཐབ་དོ་ག་ཟེར་བ་ཅིན་ང་བཅས་འཐབ་ནི་མེད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་ང་བཅས་སྔོན་ཇོ་གོང་མ་གོངམ་རིན་པོ་ཆེ་འདི་ཚུ་གིས་བཅའ་ཁྲིམས་འདི་གནམ་མེད་ས་མེད་ཐུགས་རྒྱ་ཆེ་ས་ལས་གནང་སྟེ་གིས་སྦེ་བཞེངས་གནང་མི་བཅའ་ཁྲིམས་འདི་ད་ལྟོ་ལག་ལེན་འཐབ་ར་མ་ཚར་བར་ད་རུང་ར་ང་བཅས་ཀྱིས་བཅའ་ཁྲིམས་འདི་བསྒྱུར་བཅོས་འབད་བསྐྱར་ཞིབ་འབད་ནི་ཟེརཝ་ད་འདི་ཨ་ཙི་ཅིག་ག་དེ་སྦེ་ཨིན་ན་ཟེར། ཏེ་ང་བཅས་ཀྱི་རྒྱལ་ཁབ་ནང་ལུ་བཅའ་ཁྲིམས་འདི་མང་ར་མང་སོང་བ་ཅིན་ག་ཟེར་མི་འདི་ང་བཅས་ཀྱིས་ལག་ལེན་འཐབ་ནི་ཨིན་ན་ཟེར་བའི་གི་ཏེ་དོགས་པ་ཡང་ཆགས་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཅི་ད་ལྟོ་ནཱ་ཁྲི་འཛིན་གྱིས་མི་མང་ལུ་ཞུ་དོ་བཟུམ་སྦེ་ར་ལགས། ད་ས་གནས་གཞུང་གི་བཅའ་ཁྲིམས་འདི་ནང་ལུ་ད་ག་ར་རོགས་ཁྲི་འཛིན་འོག་མ་ལས་བརྒྱུད་དེ་གིས་སྦེ་ཏེ་ག་ར་ལུ་ཏེ་འདི་ནང་གི་འགན་ཁུར་འགན་འཁྲི་ཟེར་རེ་རེ་སྦེ་ཡོད་ཟེར། དེ་འབདཝ་ད་ལུ་འདི་ག་ར་ལག་ལེན་འཐབ་ཅི་ག་ཟེར་བ་ཅིན་མ་འཐབ་ཟེར་བ་ཅིན་འདི་གི་འགན་འཁྲི་འདི་ག་ལུ་ཕོགཔ་ཨིན་ན་ཟེར། ད་ཨ་ནི་འབདཝ་ད་ལུ་འདི་ལྟར་ཅིག་འབད་མི་དང་འགན་འཁྲི་འབག་མི་འདི་ག་འོང་ནི་བཟུམ་མཐོངམ་མས་ལགས། ད་ས་གནས་གཞུང་སྐྱོང་ལས་ཁུངས་འདི་ད་མིང་ཙམ་ཅིག་བཟུམ་ཅིག་སྦེ་ཕྱག་ལཱ་གནང་དེ་ད་འདི་གནང་ས་ནི་ང་བཅས་ཀྱིས་མི་མཇལ། ཐད་ཀར་དུ་ཞུ་དགོ་ལགས། མ་པ་ང་བཅས་ས་གནས་གཞུང་སྐྱོང་ལས་ཁུངས་འདི་གིས་ཏེ་མཛད་ནི་གི་ཕྱག་འགན་འདི་ངོ་མ་འདི་ར་ང་བཅས་ས་གནས་གཞུང་སྐྱོང་ལས་ཁུངས་ནང་ར་ཕོག་པས་ཟེར་ཞུ་ནི་ལགས། དེ་ནང་ལུ་ཡང་ང་བཅས་ས་གནས་གཞུང་སྐྱོང་ལས་ཁུངས་ཁ་ཐུག་ལས་ཕྱག་ལཱ་ར་མ་མཛདཔ་ཨིན་ན་ཟེར་བ་ཅིན་ད་ལྟོ་མཛད་དོ་ཟེར་ཞུ་ནི་ལགས། མཛདཔ་ད་ལུ་ད་ལྟོ་བཅའ་ཁྲིམས་དང་བཅའ་ཁྲིམས་ནང་ཚུད་མི་ག་ར་ང་བཅས་ཀྱིས་ཕྱག་ལཱ་མཛད་དོ་ག་ཟེར་བ་ཅིན་དེ་ནང་ལུ་ཨ་ཙི་རེ་ད་ལྟོ་མཛད་མི་ཚར་ཟེར་ཞུ་ནི། དེ་ཡང་ང་བཅས་ང་ར་གི་བསམ་འཆར་ཨིན་ལགས། ང་བཅས་བཅའ་ཁྲིམས་ནང་ལུ་བཅའ་ཁྲིམས་བཞེངསམ་ད་འདི་ང་བཅས་ཀྱི་མ་འོངས་པ་ཡུན་རིངམོ་གི་དོན་ལས་བཅའ་ཁྲིམས་འདི་དེ་སྦེ་བཞེངས་ནུག་ཟེར་ཞུ་ནི་ལགས། ད་ལྟོ་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ལག་ལེན་འཐབ་ད་འདི་ང་བཅས་ཀྱི་ས་གོ་ནང་ལུ་ཕྱག་ཞུ་མི་འདི་ཚུ་ཡང་བཅའ་ཁྲིམས་དང་འཁྲིལ་ཏེ་གིས་ད་ལྟོ་མི་འདི་ཚུ་མིན་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་དེ་སྦེ་ལུས་ལུསཔ་མེན་ན་ཟེར་བའི་གི་ང་ར་གི་དོགས་པ་ཨིན་ལགས། ད་དཔེ་འབད་བ་ཅིན་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་ནང་ལུ་ཚོགས་པ་ལས་བཅད་དེ་ང་བཅས་ཀྱི་རྒཔོ་དམངས་མི་ག་ར་ལུ་ཐོབ་ཐང་བཅའ་ཐངས་འདི་ཚུ་ཡང་ཏེ་འབོར་ཆེ་ཏོག་ཏོ་སྦེ་བཅའ་ཁྲིམས་ནང་འདི་དེ་སྦེ་ཚུད་དེ་ཡོད་ལགས། ད་ད་ལྟོ་ཐོབ་ཐང་བཅའ་ཐངས་འདི་ཚུ་གནང་ནི་འདི་གནང་དོ་ལགས། གནང་མི་འདི་ཡང་ང་ར་ཁ་ཐུག་ལས་འདི་གནམ་མེད་ས་མེད་ངལ་ར་ཡིད་ཆེས་ངལ་ར་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་ང་ར་ད་ལྟོ་ ཤེས་ཚད་ལས་འབད་རུང་ཨ་ཙི་ཅིག་མེད་པས། ཐོས་པ་ལས་འབད་རུང་མེད། ཡོན་ཏན་ལས་འབད་རུང་མེད་ནི་དེ་གིས་ད་ལྟོ་མི་སེར་གྱི་ས་གོ་ཨ་ནི་བཟུམ་ཅིག་ནང་བསྐྱལ་ཕྱག་ཞུ་འབདཝ་ད་ཏེ་ང་ར་གི་ཐེབས་ཐེབས་ཀྱི་ཐོབ་ཐང་བཅའ་ཐང་འདི་བཏུབ་ར་བཏུབ་པས་ཟེར་ཞུ་ནི་ལགས། དེ་བཅའ་ཁྲིམས་བསྒྱུར་བཅོས་མ་འབད་བར་བཞག་ཞིནམ་ལས་ཤུལ་མ་ང་བཅས་ཀྱི་བཅའ་ཁྲིམས་ནང་འཁྲིལ་ཏེ་གིས་སྦེ་ང་ར་གི་ས་གོ་ནང་ལུ་ང་བ་ལྷག་པའི་ཤེས་ཚད་ཡོད་མི་ཏེ་ཐོས་པ་ཐོས་བསམ་སྒོམ་གསུམ་ལས་འབད་རུང་གནམ་མེད་ས་མེད་མཁས་མཆོག་ང་བཅས་ཀྱི་གཞུང་སྐྱོང་དང་དབྱེ་བ་མེད་པའི་གཞུང་སྐྱོང་གི་འཐུས་མི་འདི་ཚུ་དང་དབྱེ་བ་མེད་མི་ཅིག་ང་བཅས་ཀྱི་རྒཔོ་གི་ས་གོ་ནང་ཡོད་པ་ཅིན་དེ་ལུ་ཏེ་ཐོབ་ཐང་བཅའ་ཐང་འདི་ཚུ་ཡང་ཧིང་སངས་ས་སྤྲོད་དགོཔ་འོང་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་ཕྱག་ཞུ་ཐངས་དང་འཁྲིལཝ་ད་ཏེ་ང་བཅས་ལུ་ཏེ་བཏུབ་པས་ཟེར་ཞུ་ནི་ལགས། ལགས་ཐུགས་རྗེ་ཆེ། ད་ལྟོ་ཅིག་ནཱ་གིས་དུས་ཚོད་ཁར་ཀྲིག་ཀྲི་སྦེ་ར་གསུངས་གནང་སྟེ་ད་ཤེས་ཚད་འབདཝ་ད་ལུ་ད་ཏེ་ལོ་དུས་ཅི་སང་ཕོད་མེན་པར་ད་བརྡ་བརྒྱུད་ཚུ་གི་ཁ་ཐུག་ལས་འབད་རུང་མི་སྡེ་བརྡ་བརྒྱུད་ཚུ་ནང་ལས་འབད་རུང་ད་སྤྱི་ཚོགས་ནང་ལས་ཕར་འབད་རུང་ད་གསུང་གྲོས་འདི་ལེ་ཤ་ཅིག་ར་བྱུང་དོ་ལགས། ད་ས་གནས་གཞུང་འདི་ཡང་ག་དེམ་ཅིག་ཁག་ཆེ་ན་ག་ར་གིས་མཁྱེན་པས། ད་ཨ་ནི་འབདཝ་ད་འདི་ནང་གི་འགོ་ཁྲིདཔ་གི་འདི་ཚུ་ཡང་བསྒྱུར་བཅོས་འབད་ནི་གི་འདི་ཚུ་ཡང་རན་ཆི་ཟེར་བའི་སྐབས་ལས་ཁྲི་འཛིན་དང་ཁྲི་འཛིན་འོགམ་འདི་ཚུ་ལུ་ཏེ་ཨིན་ཅི་མིན་ཅི་ཤེས་ཚད་ཟེར་རུང་ད་སློབ་རིམ་12པ་མེན་པར་ད་མཐོ་རིམ་ཤེས་ཚད་དགོ་པའི་གི་ཏེ་སླབ་མི་ཡང་ལེ་ཤ་ཅིག་ཐོན་དོ་ལགས། ད་ཨ་ནི་འབདཝ་ད་ནཱ་ད་རེས་ཀྱི་ད་སྤྱིར་བཏང་འབྲི་ལྷག་ཤེས་ཡོན་ཅིག་གིས་ཏེ་བཏུབ་པས་ག་ཟེར་མི་ཅིག་ལགས། ལགས་ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས་ལགས། དེ་མ་པ་ང་བཅས་ཀྱི་ཤེས་ཚད་འདི་དགོཔ་ངེས་བདེན་ཨིན་མས་ཟེར་ཞུ་ནི་ལགས། ད་ལྟོ་ཤེས་ཚད་འདི་ཤེས་ཚད་ཡོད་མི་འདི་སྐྱེན་མེད་མི་འདི་ཚུ་འདི་མེདཔ་བཟོ་བ་ཅིན་དེ་ལུ་ཡང་མ་བཏུབ་ཅིག་བྱེད་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ར་མི་དབང་མངའ་བདག་རིན་པོ་ཆེ་གི་གསོལ་རས་མས། མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་འཆར་མས། གཞུང་གི་ཁ་ཐུག་ལས་འབད་རུང་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་འཆར་འདི་ངོས་ལེན་མཛད་དེ་ཕྱག་ཞུཝ་མས། ང་རའི་ཁ་ཐུག་ལས་འབད་རུང་འདི་ཕྱག་ཞུ་དགོ་ཟེར་ཞུ་ནི། ད་ལྟོ་ང་བཅས་གཞུང་གི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་ཁ་ཐུག་ལས་ག་དེ་སྦེ་ང་བཅས་ཀྱི་ཤེས་ཚད་ཀྱི་སྐོར་ལས་ཏེ་ང་བཅས་མཐོ་རིམ་ཤེས་ཚད་སྐྱེ་མི་འདི་ཚུ་སྐྱེ་དགོ་ཟེར་མེད་མི་འདི་ཚུ་མ་པ་ལས་བཅའ་མར་གཏོགས་མ་ཆོགཔ་སྦེ་བཟོ་དགོ་ཟེར་བ་ཅིན་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་འདྲ་མཉམ་གྱི་འདི་ནང་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་འདི་གཞན་མི་རྒྱལ་ཁབ་དང་རྩ་ལས་ར་མི་འདྲ་ཟེར་ཞུ་ནི་ལགས། གཞན་མི་རྒྱལ་ཁབ་ནང་ལུ་ད་ལྟོ་ཤེས་ཚད་ཡོད་མི་མཐོ་རིམ་ཤེས་ཚད་ཡོད་མི་འདི་ཚུ་རོགས་ཡོན་ཏན་ཡོད་མི་མི་སེར་འདི་ཚུ་ཡང་ཡོན་ཏན་ཡོད། དེ་ཡང་འགོ་ཁྲིདཔ་འདི་ཡོན་ཏན་མེད་མི་འབད་བ་ཅིན་མི་བཏུབ་པས་ལགས། ད་ང་བཅས་ཀྱི་རྒྱལ་ཁབ་ནང་ལུ་ག་དེ་སྦེ་ཡོད་ཟེར་བ་ཅིན་ད་ལྟོ་ཤེས་ཚད་འདི་དགོ་ཟེར་ཞུ་ནི་ལགས། ཤེས་ཚད་དགོ་ནི་འདི་གིས་ར་ད་ལྟོ་ང་ར་གི་ནཱ་རྒེད་འོག་བདག་སྐྱོང་ནང་ཕྱག་ཞུ་མི་འབད་དེ་འབད་རུང་ང་ར་གི་དམངས་མི་འདི་མཐོ་རིམ་ཤེས་ཚད་འཛོམས་མི་གི་ཨ་ལུ་ཅིག་ཨིན་ཟེར་ཞུ་ནི་ལགས། ཏེ་ང་ར་ཤེས་ཚད་གནམ་མེད་ས་མེད་ཅིག་མེད་ཟེར་ཞུ་ནི། ཨིན་དེ་འབད་རུང་མི་སེར་གྱིས་ང་ད་ལྟོ་ནཱ་དེ་སྦེ་ཁོང་གིས་ནཱ་ང་གིས་ང་ལུ་འགན་ཁུར་དེ་བཟུམ་གནང་མི་འདི་ང་གི་བསམ་སྤྱོད་བསམ་པ་སེམས་བསྐྱེད་ཀྱི་ཐོག་ལས་ཕྱག་ག་དེ་སྦེ་ཞུ་མི་ག་ཁོང་གིས་ཤེས་པས་པ་ལགས། ཏེ་ཨ་ནི་འབད་ཞིནམ་ལས་ང་གི་བསམ་པ་སེམས་བསྐྱེད་ཕྲང་ཏང་ཏང་གི་ཕྱག་ཅིག་ཞུ་མ་ཚུགས་པ་ཅིན་ང་འདི་རང་བཞིན་གྱིས་ར་མར་བུད་འོང་ཟེར་ཞུ་ནི་ལགས། མཐོ་རིམ་ཤེས་ཚད་ཡོད་མི་ཨ་ལུ་འདི་ཡང་ང་གི་ས་གོ་ནང་ལྷོད་འོང་ཟེར་ཞུ་ནི་ལགས། ད་ཐད་རི་བ་རི་ང་བཅས་ཀྱི་ཤེས་ཚད་ཡོད་མི་འདི་ར་ས་གོ་ནང་བསྐྱལ། ཤེས་ཚད་མེད་མི་འདི་ཚུ་བཅའ་མར་གཏོགས་ནི་ར་མེདཔ་བཟོ་ད་པ་ཅིན་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ང་བཟུམ་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ལ་ལུ་ཅིག་འདི་ལོ་15 16 17སྦེ་ཕྱག་ཞུ་མི་ཡོད་ལགས། ཏེ་ཨ་ནི་འདི་ཧེ་མ་ཤེས་ཚད་མེད་དེ་འབད་རུང་མི་སྡེ་ནང་ལུ་མ་བཏུབ་བཏུབ་སྦེ་ཕྱག་ཞུ། ཏེ་ད་ལྟོ་དཀའ་ངལ་ག་ནི་ཡང་མེད། འཆར་གཞི་གོང་འཕེལ་གྱི་ལཱ་ནང་ལུ་ཐོགས་ཆགས་མེད། ཏེ་ག་ཅི་གི་ཐད་ཁར་འབད་རུང་ཐོགས་ཆགས་མེད་ཕྱག་ཞུ་མི་འདི་ཨ་ཙི་ཅིག་ཏེ་འདྲ་མཉམ་མི་ཐོབ་ནི་མས་ཟེར་ང་རའི་ཁ་ཐུག་ལས་བསམ་འཆར་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་རོགས་ནཱ་ཁྲི་འཛིན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་ར་ཞུ་གནང་དེས་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་དམངས་གཙོ་གི་རིང་ལུགས་འདི་ནང་ལུ་ད་ཤེས་ཚད་ཡོད་མི་འདི་གིས་མེད་མི་འདི་ཕྱིར་འཐེན་འབད་བ་ཅིན་ཏེ་འདྲ་མཉམ་ཏེ་གོ་སྐབས་ཟེརཝ་ད་ར་ཏེ་དམངས་གཙོ་གི་རིང་ལུགས་འདི་ལུ་ར་ཐོ་སྦོམ་སྦེ་མི་ཕོག་ག་ཟེར་མི་འདི་ཏེ་འདི་མ་པ་འབྲེལ་བ་ཡོད་པའི་གི་ལྷན་ཁག་དང་གཙུག་སྡེ་ཚུ་གིས་ཐུགས་ཁར་བསྣམ་ནི་མས་ལགས། ད་ཅི་དེ་སྦེ་ཞུ་དོ་ལགས་ཁྲི་འཛིན་ང་གིས། ད་རྫོང་ཁག་མང་ཧེ་ཟེརཝ་ཅིག་ནང་ལུ་རྒེད་འོག་མང་ཤོས་ཅིག་ནང་ལུ་ང་གིས་རྐང་བཙུགས་ཏེ་གི་སྦེ་འགྱོ་འབདཝ་ད་ལུ་ད་སྔོན་དང་པ་བཟུམ་སྦེ་མེན་པས་ལགས། ད་རྒེད་འོག་མང་ཤོས་ཅིག་ད་དུས་ཡུན་སྐར་མ་10 15 20 30ནང་ལུ་ལྷོད་ཚུགས་པའི་གི་མས། ད་ཨ་ནི་འབདཝ་ད་ལུ་གཞུང་གི་སྲིད་བྱུས་ད་རུང་འཆར་གཞི་ད་རྒེད་འོག་མང་ཧེ་མང་ཤོས་ཅིག་ར་གཅིག་ཁར་བསྡམ་ནི་གི་ད་འཆར་གཞི་ད་ལོ་རྒྱུས་ཡང་ལེ་ཤ་ཅིག་ཐོན་ཡི། ཨིན་དེ་ར་འབད་རུང་གྲུབ་འབྲས་འདི་མ་ཐོན། དེ་ནཱ་གི་ཁ་ཐུག་ལས་ཐུགས་བཞེད་ག་དེ་སྦེ་གནང་དོ་ལགས། ལགས་ལགས། དེ་ནང་ལུ་ང་བཅས་ཁྲི་འཛིན་འདི་ཚུ་ཡང་གྲོས་བསྡུར་འབད་དོ་ཟེར་ཞུ་ནི་ལགས། ད་ཅི་ང་བཅས་ཀྱི་གཞུང་གི་ཁ་ཐུག་ལས་ལེགས་ཤོམ་སྦེ་ར་ཞིབ་འཚོལ་གནང་ནུག་ཟེར་ཞུ་ནི། ཞིབ་འཚོལ་གནང་ཡང་གནང་དགོ་པས་ཟེར་ཞུ་ནི། ཨིནམ་ད་ལུ་ཏེ་ག་ར་ང་བཅས་ཀྱི་བཀྲ་ཤིས་གཡང་རྩེ་རྫོང་ཁག་བཟུམ་ཅིག་ནང་འབད་བ་ཅིན་རྒེད་འོག་བརྒྱད་ཡོད་ཟེར་ཞུ་ནི། ད་རྒེད་འོག་བརྒྱད་ནང་ལས་བཞི་བཟོ་ནི་ཟེར་བ་ཅིན་ དེ་ལུ་ཡང་གནམ་མེད་ས་མེད་ཞིབ་འཚོལ་ཅིག་ལེགས་ཤོམ་སྦེ་ར་གནང་དགོཔ་ཡོད་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ང་བཅས་བཀྲ་ཤིས་གཡང་རྩེ་ནང་ལུ་འབུམ་སྡེ་གླིང་དང་གཡང་རྩེ་འདི་རྐྱབ་ད་པ་ཅིན་ད་འབུམ་སྡེ་གླིང་གི་ས་གོ་འདི་གར་ལམ་མེད་ས་གི་ཉིནམ་ལྔ་ལྔ་གི་དཔྱད་འདི་ང་བཅས་ཀྱི་ཕར་མི་སེར་འདི་ཚུ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་གཏེར་མཚོ་དང་ཁམས་ནང་རྐྱབ་བཏབ་ད་པ་ཅིན་ད་གཏེར་མཚོ་གི་འདི་ནང་ལུ་ཡང་ཏེ་ཉིནམ་གཅིག་དེ་ཅིག་རྐང་སྟོང་སྦེ་འགྱོ་མི་གི་མི་སེར་འདི་ཚུ་ཡོད་ཟེར་ཞུ་ནི། ཨ་ནི་འདི་ཚུ་ལུ་ཡང་ཐོ་མི་ཕོག་ག་ཟེར་དེ་སྦེ་མནོཝ་མས་ཟེར་ཞུ་ནི་ལགས། ད་སྤྱིར་བཏང་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་གཞན་མི་རྫོང་ཁག་ནང་ལུ་ད་ནཱ་ལས་རིམ་འགོ་དཔོན་གྱིས་གསུངས་དོ་བཟུམ་སྦེ་ཨིན་མས་ལགས། ལ་ལུ་ཅིག་ནང་ལུ་ད་རྒེད་འོག་ནང་ལུ་མི་རློབས་ཡང་གནམ་མེད་ས་མེད་ཅིག་མེད། ཏེ་མཐུན་རྐྱེན་འདི་ཚུ་ཡང་ཚང་། རླུང་འཁོར་ལམ་འདི་ཚུ་ཡོད་ས་འདི་མ་གཏོགས་མིན་འདུག་ཟེར་ཞུ་ནི་ལགས། རླུང་འཁོར་ལམ་ང་བཅས་ཀྱི་སོ་ནམ་ཞིང་ལམ་འདི་ཚུ་མ་བཏོན་ས་གི་ས་གོ་ནང་འདི་དེ་སྦེ་རྒེད་འོག་འདི་ཚུ་བཏབ་ད་པ་ཅིན་མི་སེར་ལུ་དཀའ་ངལ་ཧེང་སྐལ་ར་ཐོན་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ཡ་ལང་དང་ང་ར་གི་རྒེད་འོག་ཡ་ལང་དང་རམ་སྦྱར་བཏབ་ད་པ་ཅིན་ད་ལྟོ་མི་སེར་ལུ་གནམ་མེད་ས་མེད་དཀའ་ངལ་བྱིན་དོ་ཟེར་ཞུ་ནི། ང་ར་གི་ཁ་ཐུག་ལས་ཏེ་གཞུང་ལུ་སྙན་འབུལ་ག་དེ་སྦེ་ཕུལ་ཡི་ཟེར་བ་ཅིན་ད་ཡ་ལང་རྒེད་འོག་འདི་ནང་འདི་ཏེ་ང་བཅས་ཀྱི་སློབ་གྲྭ་ལྟེ་བ་ཅིག་ར་གཞི་བཙུགས་གནང་། ཏེ་སློབ་གྲྭ་འདི་ར་ཏེ་སློབ་རིམ་10་འབད་རུང་12་འབད་རུང་ཅིག་གཞི་བཙུགས་གནང་པ་ཅིན་མི་སྡེ་ནང་ལུ་ཁེ་ཕན་སྦོམ་ར་འབྱུང་ནི་མས་ཟེར། དེ་ལུ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཡ་ལང་རྒེད་འོག་འདི་ནང་འདི་ད་ང་བཅས་ཀྱི་རྒྱལ་ཁབ་ནང་ལུ་ལམ་ལུགས་ལེ་ཤ་ཡོད་ལགས། སྲིད་བྱུས་ལམ་ལུགས་ལེ་ཤ་ཡོད། འདི་བདག་འཛིན་འབད་དགོ་ལགས། འདི་བདག་འཛིན་འབད་ནི་གི་ཧེང་འདི་ང་བཅས་མི་སེར་འདི་ཚུ་ལུ་ཕོག་པས་ཟེར་ཞུ་ནི། ཏེ་ཨ་ནི་བདག་འཛིན་འབདཝ་ད་ར་ཕར་བདག་འཛིན་འབད་མི་མི་ལུ་མཐུན་རྐྱེན་སྤྲོད་ནི་འདི་གཞུང་གི་འགན་ཁུར་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ལྟོ་ང་བཅས་ཀྱི་འབྲུག་སྡེ་གི་མི་སེར་འདི་ཚུ་གི་ཨ་ལུ་འདི་ཚུ་ཕར་ལས་ལྟོ་བྱིན་ནཱ་ཁྲ་སྒོམ་ཚུན་ཚོད་འོང་། ནཱ་ལས་ང་བཅས་ཀྱི་རླུང་འཁོར་གྱི་གླ་ཆ་འདི་ཚུ་བྱིན་ཕར་རམ་སྦྱར་ལུ་འགྱོ་དོ་ཟེར་ཞུ་ནི་ལགས། ཨ་ཕི་གི་སློབ་གྲྭ་འདི་ང་བཅས་ནཱ་བཙུགས་ད་པ་ཅིན་ཏེ་ཕར་གྱི་ཨ་ལུ་འདི་ཚུ་ནཱ་བཙུགས་ད་པ་ཅིན་ང་བཅས་ཀྱི་ཟུར་ཁ་གི་ས་གོ་འདི་ཚུ་ནང་ལུ་ཡང་མི་ང་བཅས་ཀྱི་ཁྱིམ་གུང་སྟོངམ་ཐོན་ས་ལུ་ཡང་ཁེ་ཕན་འབྱུང་ནི་མས། དང་པ་ཟེརཝ་ད་ལུ་དེ་ལས་ཕར་ཟུར་ཁ་ཡོད་མི་འདི་ཚུ་གི་མི་སེར་འདི་ཚུ་ལུ་ཡང་ཁེ་ཕན་སྦོམ་ར་འབྱུང་ནི་མས་ཟེར་ཞུ་ནི། དེ་བཟུམ་སྦེ་ང་ར་གི་རྒེད་འོག་རྐྱངམ་ཅིག་ལུ་མེན་པར་ཏེ་དཔྱེ་འབད་བ་ཅིན་ཕར་གཏེར་མཚོ་ལུ་ཡང་དེ་སྦེ་ཨིན་ཟེར་ཞུ་ནི། འབུམ་སྡེ་གླིང་ལུ་ཡང་དེ་སྦེ་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་དེ་ཡང་ང་བཅས་གཞུང་གི་ཁ་ཐུག་ལས་གཟིགས་དགོཔ་འདུག་ཟེར་ཞུ་ནི་ལགས། ཐད་ཀར་དུ་ང་བཅས་ཀྱི་སྤྱིར་བཏང་གི་ཐུགས་བཞེད་གནང་ཞིནམ་ལས་ཕར་ས་གོ་ནང་ལུ་གཟིགས་ཞིབ་མ་གནང་པར་ཐག་བཅད་ད་པ་ཅིན་ཏེ་མཐའ་མཇུག་ལུ་མི་སེར་ལུ་ཏེ་དཀའ་ངལ་སྦོམ་ར་ཐོནམ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཁྲི་འཛིན་ཁ་ཐུག་ལས་གསལ་ཏོག་ཏོ་སྦེ་ར་ཞུ་ནི་ཨིན། ད་ཅི་ལགས་ང་ག་དེ་འབད་རུང་ད་འདི་གི་རྫོང་ཁག་གི་ཏེ་གནས་སྟངས་དང་འཁྲིལ་ཏེ་སྦེ་ར་ཞུ་དོ་ལགས། ད་ཅི་བཀྲ་ཤིས་གཡང་རྩེ་རྫོང་ཁག་འདི་ནང་ལུ་ད་ག་ར་ཁ་བཏོན་ཏེ་མེན་མས་ལགས། ཁོ་ལོང་ཆུ་གློག་མེ་ལས་འགུལ་འདི་ནཱ་ཨིན་ཟེར། ཏེ་ལོགས་ཅིག་ཁ་ལས་ཏེ་ནཱ་རི་དྭགས་སྲུང་སྐྱོབ་ཀྱི་ཏེ་ས་ཁོངས་གླིང་ག་ལེ་ཤ་ཅིག་འདུག་ལགས། ད་ཨ་ནི་ཚུ་ནཱ་ཡོད་པ་གིས་མི་བཏུབ་པས་ལགས། དེ་ལས་བརྟེན་ཏེ་གིས་སྦེ་ད་བཀྲ་ཤིས་གཡང་རྩེ་རྫོང་ཁག་གི་རྒེད་འོག་གི་མི་སེར་ཡོངས་ལུ་ཁེ་ཕན་ཅིག་འབྱུང་དགོ་ནི་མས་ལགས། མི་སྡེ་དཔལ་འབྱོར་གྱི་ཐོག་ལས་འབད་རུང་གོང་འཕེལ་གྱི་ཐོག་འབད་རུང་མཐུན་རྐྱེན་གྱི་འབད་རུང་ར་ད་ཨ་ནི་ཚུ་ད་ནཱ་ཁྲི་འཛིན་ཅིག་སྦེ་ཏེ་རྫོང་ཁག་ཚོགས་འདུ་གི་ཁྲི་འཛིན་ཅིག་སྦེ་ཕྱག་ཞུ་འབད་དོ། དེ་ཚུ་ཐུགས་རྗེ་ཅིག་གནང་ཡི་ག་མ་གནང་ག་ཟེར་མི་ཅིག་ལགས། དེ་ནང་ལུ་ཡང་ང་བཅས་ཀྱིས་གསུང་གྲོས་འདི་གནང་དོ་ཟེར་ཞུ་ནི་ལགས། ད་ལྟོ་ཁོང་ལས་འགུལ་ཁ་ཐུག་ལས་ངོས་ལེན་ག་དེ་སྦེ་མཛད་འོང་ག་ང་བཅས་གནམ་མེད་ས་མེད་ཅིག་མི་ཤེས་པས་ཟེར་ཞུ་ནི་ལགས། ང་བཅས་ཀྱིས་ཁོང་ལུ་ཐུགས་ཀྱི་དྲན་གསོ་འདི་ང་བཅས་ཀྱིས་རྫོང་ཁག་ཚོགས་འདུ་ཚོགས་རིམ་ཚོགས་ཚེ་ནང་ལུ་ཁོང་ར་འཐུས་མི་ཅིག་དང་དེ་ནང་ལུ་ང་བཅས་ཀྱིས་འདྲི་རྟོག་དྲི་བ་འདི་བཀོད་དོ་ཟེར་ཞུ་ནི་ལགས། ད་ང་བཅས་ཀྱི་ཁོ་ལོང་ཆུ་ལས་འགུལ་འདི་ང་བཅས་བཀྲ་ཤིས་གཡང་རྩེ་ནང་ལུ་འོང་ཡི་ལགས། ཧེ་མ་ཁོང་གིས་གཞི་བཙུགས་མ་འབདཝ་ད་འདི་ང་བཅས་ལུ་ཁོང་གི་གསོལ་འདེབས་ཨིན་ལགས། ག་ཅི་སྨོ་ཟེར་བ་ཅིན་ཁོང་གི་ལས་འགུལ་ཁ་ཐུག་ལས་ང་བཅས་ཀྱི་ས་དགོ་པས་ཟེར་མི་སེར་ལས་ནོར་མི་ཆ་ཟེར་ནོར་མི་གི་ས་ཨ་འདི་ཚུ་ལེན་ནི་གི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་ཁོང་གིས་རྒྱབ་སྐྱོར་ཕུལ་དགོ་པས་ང་བཅས་ལུ་ཨ་ནི་དེ་སྦེ་བཤད། དེ་ལས་ང་བཅས་ཀྱིས་ཕར་མི་སེར་འདི་ཚུ་ལུ་ཡང་གོ་བ་ལེགས་ཤོམ་སྦེ་སྤྲོད། ང་བཅས་ལུ་ཁེ་ཕན་གྱི་ལས་འགུལ་འདི་སྦོམ་ཨིན། ང་བཅས་ལུ་མ་འོངས་པ་ནང་ལུ་ཨ་ནི་སྦེ་ཡོད། ཏེ་ང་བཅས་ཀྱི་ཨ་ལུ་འདི་ཚུ་འབད་རུང་གཡོག་གི་གོ་སྐབས་འདི་ཨ་ནི་ལས་འགུལ་གྱིས་བྱིན་ནི་མས་ཟེར་ང་བཅས་ཀྱིས་མི་སེར་འདི་ཚུ་ལུ་གོ་བ་སྤྲོད་ཚར་ཡི་ལགས། ད་ང་བཅས་ལས་འགུལ་འདི་གཞི་བཙུགས་འབད་ཞིནམ་ལས་ང་བཅས་ལུ་ཁོང་གིས་གནང་ནི་ཟེར་མི་འདི་ཚུ་འདི་ཏེ་ཕར་འགྱངས་ཕར་འགྱངས་སྦེ་མ་གནང་པ་ཅིན་འདི་ལུ་སྒྲིག་བཀོད་འབད་ནི་དང་ཕར་ཞུ་ནི་བཅར་ནི་འདི་འགན་ཁུར་ང་བཅས་ལུ་ཨིན་པས་ཟེར་ཞུ་ནི། ད་ལྟོ་ང་བཅས་བཀྲ་ཤིས་གཡང་རྩེ་རྫོང་ཁག་ཚོགས་འདུ་གི་འཐུས་མི་ག་ར་གིས་ཁོང་ལུ་སྒྲིག་བཀོད་འདི་དེ་སྦེ་ར་ཕུལ་དོ་ཟེར་ཞུ་ནི། ཏེ་ལས་འགུལ་ཁ་ཐུག་ལས་འབད་རུང་ད་ལྟོ་ངོས་ལེན་མེད་ཟེར་མི་འདི་ཁོང་གིས་ད་ལྟོ་ང་བཅས་ཚོགས་འདུ་ནང་ལུ་ཞུ་ནི་མིན་འདུག་ཟེར་ཞུ་ནི། ངོས་ལེན་ཡོད། ང་བཅས་ཁོང་གིས་འབད་གེ་བཅར་གེ་ཟེར་ར་དེ་སྦེ་ར་ང་བཅས་ཀྱི་གསུང་གྲོས་ནང་ལུ་དེ་སྦེ་ར་ཞུ་དོ་ཟེར་ཞུ་ནི། ཏེ་གཅིག་ང་བཅས་ཀྱི་རི་དྭགས་སྲུང་སྐྱོབ་ཀྱི་ས་ཁོངས་ཨིན་པས་ལགས། རི་དྭགས་སྲུང་སྐྱོབ་ཀྱི་ས་ཁོངས་འདི་ཡང་ང་བཅས་ཀྱི་རྫོང་ཁག་ནང་ལུ་ཡོད་ཟེར་ཞུ་ནི་ལགས། ཡོད་པ་གིས་མ་དོ་བར་ད་རུང་ར་ཐེབས་ང་བཅས་ཀྱི་ཡ་ལང་རྒེད་འོག་དང་གཏེར་མཚོ་རྒེད་འོག་ལས་བརྒྱུད་དེ་གིས་ཕར་བཀྲ་ཤིས་གཡང་རྩེ་འཐེན་སྦེ་ང་བཅས་ཀྱིས་བཟོ་ནི་གི་དང་ལེན་འཆར་གཞི་འདི་ཚུ་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ནང་ལུ་ཡང་ང་བཅས་ཀྱིས་ཁོང་གི་ད་ལྟོ་འདི་མི་སེར་འདི་ཚུ་ལུ་ཁེ་ཕན་ཡོད་ཟེར་ར་དེ་སྦེ་གསུངམ་མས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་ཁེ་ཕན་འདི་ང་བཅས་བཟོ་ཞིནམ་ལས་ཏེ་ཁེ་ཕན་འདི་ཏེ་ཁོང་གིས་གནང་འོང་ཟེར་ར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱིས་རི་དྭགས་སྲུང་སྐྱོབ་ཀྱི་ས་ཁོངས་བཟོ་ཞིནམ་ལས་ཤིང་ཆུང་ཀུ་ཅིག་རེ་བཏོག་ལུ་བཏོག་སྟེ་འབད་རུང་ར་མི་སེར་ལུ་དབང་ཚད་མིན་འདུག་ཟེར་ཞུ་ནི། དེ་དང་འཁྲིལ་འཁྲིལ་གྱི་ཁོང་གི་ཐོབ་ལམ་ཐོབ་ཐང་བྱ་ཐངས་འདི་ཚུ་མི་སེར་ལུ་སྤྲོད་དགོ་པས་ཟེར་ཞུ་ནི་ལགས། ད་ལྟོ་སྦོམ་སྡེ་གླིང་གི་གནས་ཚད་ནང་ལུ་གཅིག་གིས་ང་བཅས་གསུང་གྲོས་ནམ་དང་ནམ་གནང་སྟེ་འབད་རུང་ཁོང་ལུ་ང་བཅས་ཀྱི་རྒེད་འོག་ཚོགས་སྡེ་གི་ཁྲི་འཛིན་གྱིས་ཏེ་གསུང་གྲོས་ནང་ལུ་ཏེ་ཁོང་གིས་ཡར་གློག་ཐག་རཝ་ཅིག་བསྐོར་ཏེ་འབད་རུང་ཏེ་ཁོང་གིས་རྐྱབ་མ་ཆོག་པས། དེ་སྦེ་ཡང་ཡོད་ཟེར་ཞུ་ནི། ཨ་ནི་འདི་ཚུ་ལུ་ཁོང་གིས་ཐེབས་མཐུན་རྐྱེན་འདི་ཚུ་ཨ་ཙི་རེ་ཁོང་གིས་གནང་དོ་ཟེར་ཞུ་ནི་ལགས། དེ་བཟུམ་སྦེ་ར་གནང་ཡང་གནང་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ང་བཅས་ཀྱི་ལས་འགུལ་འོང་མི་ནང་ལུ་ཏེ་ང་ད་ལྟོ་ཐད་རི་བ་རི་སྦེ་ཞུ་མི་ཤེས་པས་ལགས། ག་ཅི་སྨོ་ཟེར་བ་ཅིན་ཁོང་གིས་ད་ལྟོ་མཐུན་རྐྱེན་གནང་ནི་ཟེར་མི་འདི་ཏེ་ཨ་ཙི་རེ་འདི་ད་ལྟོ་མི་སེར་འདི་ཚུ་ལུ་གནང་དོ་ཟེར་ཞུ་ནི། ཏེ་ཨིན་དེ་འབད་རུང་མི་སེར་འདི་ཚུ་གིས་ང་བཅས་ནང་ལུ་རྫོང་ཁག་ཚོགས་འདུ་ནང་ལུ་རྫོང་ཁག་བདག་སྐྱོང་ནང་ལུ་རྒེད་འོག་ནང་ལུ་ཏེ་ཁོང་གིས་མ་བཏུབ་མ་འཇོག་འབད་མི་འདི་ཚུ་ཏེ་མི་སེར་གྱིས་ཏེ་ཞུ་ཡིག་ཐོག་ལས་སྦེ་ར་ཕུལ་དོ། ཕུལ་མི་འདི་ང་བཅས་ཡར་ཚོགས་འདུ་ནང་ལུ་ར་བཙུགས་དཀའ་ངལ་འདི་སེལ་ཁོང་ལུ་འབད་དགོ་པའི་གི་ཏེ་ང་བཅས་ཀྱིས་དྲན་སྐུལ་ཅིག་ར་དེ་སྦེ་ཕུལ་དོ་ཟེར་ཞུ་ནི་ལགས། ལགས་ལགས། ད་མཇུག་ར་ང་རའི་ཁ་ཐུག་ལས་ལགས། ད་མི་དབང་མངའ་བདག་རིན་པོ་ཆེ་གིས་ཏེ་འདི་རྟག་བུ་ར་ག་ཅི་གསུང་གནང་དོ་ཟེར་བ་ཅིན་ང་བཅས་ར་ཚུ་ལུ་ས་གནས་གཞུང་འདི་ད་ཐ་སྙད་ཀྱི་གཞུང་ཁག་ཆེ་ཏོག་ཏོ་ཅིག་ཨིན་ཟེར། ཏེ་འདི་ག་ར་གིས་མཁྱེན་མས་སྨོ་ལགས། ཏེ་ད་མཁྱེན་བཞིན་དུ་འདི་ནང་ལུ་རྒྱབ་སྐྱོར་གནང་མི་ནི་རྐྱེན་སུ་ཅིག་སྦེ། ད་ཅི་ནཱ་གིས་ཞུ་དོ་བཟུམ་སྦེ་བཅའ་ཁྲིམས་ནང་ཏེ་གསེར་རི་སྦེ་དཀརཔོ་གནགཔོ་བཀོད་དེ་ར་ཡོད་རུང་འདི་ཡང་ལག་ལེན་མ་འཐབ་ཟེར་བ་ཅིན་ཏེ་འདི་ཨ་ཙི་ཙི་ཏེ་འདི་ནང་ལུ་བརྩི་མཐོང་མེད་པའི་གི་གནས་སྟངས་ཡང་ཤར་ནི་མས། ཨ་ནི་འབདཝ་ད་ད་ལས་ཕར་ས་གནས་གཞུང་འདི་སྒྲིང་སྒྲིང་ཏེ་བཟོ་དགོཔ་འབད་བ་ཅིན་ག་གཞུང་གི་ཁ་ཐུག་ལས་འབད་རུང་འདྲ་ལྷན་ཁག་འབྲེལ་བ་ཡོད་པའི་ལྷན་ཁག་འབད་རུང་འདྲ་དམིགས་བསལ་ས་གནས་གཞུང་སྐྱོང་ལས་ཁུངས་ཀྱི་ཁ་ཐུག་ལས་ག་ཅི་རྒྱབ་སྐྱོར་དང་མཛད་དགོཔ་ཚུ་ག་ཅི་འདུག་ག་ཟེར་མི་ཅིག། ལགས་ལགས། མ་པ་ང་བཅས་ས་གནས་གཞུང་འདི་མི་དབང་མངའ་བདག་རིན་པོ་ཆེ་གིས་ལོག་ཅི་ལོག་ཅི་ར་ང་བཅས་མི་སེར་གྱི་ཏེ་ཞབས་ཏོག་ཕུལ་མི་གི་ཐག་ཉེ་ཤོས་ཅིག་ཨིན་ཟེར་བཀའ་དེ་སྦེ་ར་གནང་དོ་ཟེར་ཞུ་ནི། ང་བཅས་ག་ཏེ་མཇལ་འཕྲད་གནང་སྟེ་འབད་རུང་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་གསུང་བཤད་ནང་ལུ་ཏེ་དེ་སྦེ་ར་གནང་། ང་བཅས་ཀྱི་ཁ་ཐུག་ལས་འབད་ར་དེ་སྦེ་ར་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་ས་གནས་གཞུང་འདི་ཏེ་མི་སེར་དང་ནམ་ང་བཅས་ཀྱིས་ཉིནམ་གཅིག་ཡང་མ་ཆད་པར་ང་བཅས་ཀྱིས་ཞབས་ཏོག་ཞུ་མི་གི་ཏེ་ས་གནས་གཞུང་ཅིག་ཨིན་པས་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཀྱིས་མི་རློབས་ལས་འབད་དེ་འབད་རུང་ཏེ་ང་བཅས་ཀྱིས་ལངམ་སྦེ་ར་དགོ་པས་ཟེར་ཞུ་ནི་ལགས། ད་ང་བཅས་ཀྱིས་དེ་སྦེ་ཞུ་ང་བཅས་ཀྱི་བཅའ་ཁྲིམས་ནང་འདི་གསལ་རི་རི་འདུག་ཟེར་ཞུ་ནི། ཏེ་ང་བཅས་ཀྱིས་ཡར་གསུང་གྲོས་གནངམ་ད་ལུ་ཞུ་ཡང་ཞུ་དོ་ཟེར་ཞུ་ནི། ད་ལྟོ་ང་བཅས་ནང་ལུ་མི་རློབས་འདི་ཚུ་ལངམ་སྦེ་མ་གནང་མི་འདི་ཏེ་གཅིག་ང་བཅས་ཀྱི་རྫོང་ཁག་བདག་སྐྱོང་ལུ་ཡང་ཁོང་འབྲེལ་གཏོགས་ཅིག་འབད་དགོ་པས། ཏེ་ང་བཅས་རྒེད་འོག་ནང་ལུ་ཡང་འབྲེལ་གཏོགས་འབདཝ་ད་ལུ་ཏེ་ཨ་ཙི་ཅིག་ཏེ་འདི་གི་ཐང་འདི་མ་བཏུབ་འོང་ནི་མས་ལགས། ད་ང་བཅས་ཁ་ཐུག་ལས་འདི་ཨིན་ཅི་མིན་ཅི་ང་བཅས་ཀྱི་རྒེད་འོག་བདག་སྐྱོང་ནང་ལུ་རྩིས་འཛིན་པ་ཅིག་དེ་ལས་ང་བཅས་ཀྱི་བཟོ་རིག་པ་ཅིག་ཨིན་ཅི་མིན་ཅི་དགོ་པས། ང་བཅས་ཀྱིས་དེ་སྦེ་ཞུ་དོ་ལགས། ཏེ་ཡར་བཅའ་ཁྲིམས་ནང་ལུ་ཡང་ང་བཅས་ཀྱི་ཐོབ་ཐང་ཡོདཔ་སྦེ་ར་ཡོད་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ང་བཅས་ཀྱི་བཟོ་རིག་པ་དང་རྩིས་འཛིན་པ་འདི་བགོ་བཀྲམ་འདི་ཡོད་ལགས། ཏེ་ཨིན་དེ་འབད་རུང་ང་བཅས་ལ་ལུ་ང་བཅས་ཀྱི་ད་རྒྱལ་ཁབ་ནང་ལུ་ག་ཏེ་ཡང་མེད་ག་ཟེར་བ་ཅིན་ཡོད་ལགས། ཏེ་རྒེད་འོག་སྦོམ་ཡོད་མི་འདི་ཚུ་དང་ཏེ་མི་སྡེ་ནང་ལུ་དཀའ་ངལ་གབ་མ་ཚུགས་མི་འདི་ས་གནས་ད་ལྟོ་ས་གནས་གཞུང་གི་ཁ་ཐུག་ལས་འབད་རུང་རྫོང་ཁག་བདག་སྐྱོང་གི་ཁ་ཐུག་ལས་འབད་རུང་རྩིས་འཛིན་པ་དང་བཟོ་རིག་པ་འདི་གནང་སྟེ་ཡོད་ཟེར་མས་ལགས། ཏེ་ང་བཅས་བཀྲ་ཤིས་གཡང་རྩེ་བཟུམ་ཅིག་ནང་འབད་བ་ཅིན་ད་ལྟོ་རྒེད་འོག་རེ་རེ་ནང་ལུ་ཏེ་རེ་རེ་མེད། ཨིན་དེ་འབད་རུང་ད་ལྟོ་ཏེ་རྫོང་ཁག་བདག་སྐྱོང་འགོ་ཁྲིད་དབུ་ཁྲིདཔ་ལེགས་ཤོམ་ཡོད་ནི་དེ་གིས་ཏེ་ང་བཅས་ཀྱི་ལཱ་འདི་ཚུ་ཧེ་མ་ལས་བསྡུ་ལེན་འབད་ག་དེ་སྦེ་འབད་དགོཔ་ཨིན་ན་རྫོང་ཁག་གི་ལཱ་འདི་ཚུ་བསྡུ་ལེན་འབད་འབདཝ་ད་ལུ་དཀའ་ངལ་མེདཔ་སྦེ་མཛད་གནངམ་མས་ཟེར་ཞུ་ནི། ཏེ་མ་འོངས་པ་ལུ་དེ་བཟུམ་ཅིག་མ་མཛད་པར་ཡར་ར་བཞག་ནཱ་ལཱ་འདི་ཚུ་ཐང་སྟེ་ཤོར་ནི་གི་ཏེ་ཉེན་ཁ་ཡང་སྦོམ་སྦེ་ར་མཇལ་མས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ཀྱི་ཏེ་ད་རེས་བཀྲ་ཤིས་གཡང་རྩེ་རྫོང་ཁག་གི་ཏེ་རྫོང་ཁག་ཚོགས་འདུ་གི་ཁྲི་འཛིན་དང་གཅིག་ཁར་ལུ་ཏེ་ང་བཅས་ཀྱི་དམིགས་བསལ་གྱི་ཏེ་དྲི་བཀོད་ཀྱི་ལས་རིམ་འདི་ཏེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁྲི་འཛིན་ལུ་ཡང་བསྐྱར་དུ་ང་རའི་ཁ་ཐུག་ལས་ཏེ་རྒྱབ་སྐྱོར་གནང་སྟེ་དུས་ཚོད་བཏོན་གནང་མི་ལུ་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས།